བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་འཕྲིན་ལས་སྒྲོལམ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོདཔ་མ་ཚད་ཧཱ་གསར་མ་རྒཔོ་གསརཔ་ལུ་ཡང་དམ་གནང་ཡོདཔ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་ཀྱི་དབང་ལུང་ཁྲིད་གསུམ་གནང་ནི་ཨིན་མས། ཀྲོང་གསར་ལུ་ཡོད་པའི་ནེ་ཀ་ཆུ་གློག་མེ་འཕྲུལ་ཁང་འདི་ཟླཝ་གཅིག་དེ་ཅིག་གི་ཧེ་མ་ལས་གཡོག་བཀོལ་ནི་འགོ་བཙུགས་པའི་ཤུལ་མ་རྒྱ་གར་ལུ་གློག་མེ་ཡུ་ནིཊ་ས་ཡ་11་ལྷགཔ་ཅིག་ཕྱིར་ཚོང་འཐབ་སྟེ་འདུག། མི་དབང་མངའ་བདག་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོད་པའི་ཁར་བཙག་འཐུ་གྲུབ་སྟེ་ཡོད་མི་ཧཱ་གསར་མ་རྒཔོ་ལུ་ཡང་དམ་གནང་ཡོདཔ་ཨིན། ཏེ་རྩོད་དཔོན་ཡོངས་ཁྱབ་གསརཔ་འདི་བསོད་ནམས་བཀྲ་ཤིས་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྩོད་དཔོན་ཡོངས་ཁྱབ་ངོ་ཚབ་སྦེ་ཕྱག་ཞུ་ནུག། དེ་ལས་གསར་མ་རྒཔོ་གསརཔ་འདི་སངས་རྒྱས་རྡོ་རྗེ་ཨིནམ་ད་ཁོ་ར་དུས་ཅི་སྤྱི་ཟླ་2་པའི་ནང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་རྒཔོ་སྦེ་བཙག་འཐུ་གྲུབ་སྟེ་ཡོདཔ་ཨིན། ཏེ་ཧེ་མའི་རྒཔོ་འདི་ཡིག་ཚང་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ཉིནམ་དག་པ་ཅིག་གི་རྒྱབ་ལས་ལྷུན་རྩེ་ཨའུ་མཚོ་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་ཀྱི་དབང་ལུང་ཁྲིད་གསུམ་གནང་ནི་ཨིན་མས། དེ་གི་དོན་ལས་ད་རེས་ཨའུ་མཚོ་སློབ་གྲྭ་ལྟེ་བའི་ནང་བཅའ་སྒྲིག་ཚུ་རྐྱབ་པའི་བསྒང་ར་ཡོདཔ་ད་ཉིནམ་དག་པ་ཅིག་གི་ཧེ་མ་སྐྱབས་རྗེ་མཆོག་གིས་བཅའ་སྒྲིག་རྐྱབ་སའི་ས་གོ་ནང་གཟིགས་ཞིབ་ཡང་གནང་ནུག། ཏེ་ལྷུན་རྩེ་རབ་སྡེའི་བླམ་གནས་བརྟན་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་དེ་བཟུམ་གྱི་ཆོས་ཕྱོགས་ཀྱི་ལས་རིམ་འདི་ལོ་30་དེ་ཅིག་གི་རྒྱབ་ལས་ད་རེས་འགོ་དང་པ་འགོ་འདྲེན་འཐབ་དོ་ཟེར་ཨིན་མས། དེ་དང་གཅིག་ཁར་དབང་ལུང་ཁྲིད་གསུམ་ཚོགས་ཆུང་གི་འཐུས་མི་ཚུ་གིས་སླབ་མིའི་ནང་ཆོས་ཕྱོགས་ལས་རིམ་འདི་གི་དོན་ལས་བཅའ་སྒྲིག་ཚུ་ཚུད་དེ་ཡོདཔ་སྦེ་བཤད་ཅི། ད་རུང་ཚོགས་ཆུང་གིས་མཆོད་ཁང་ཚུ་ནང་ལུ་མི་15000་དེ་ཅིག་ཤོང་ཚུགས་པའི་ས་གོ་ཡོད་ཟེར་ཨིན་མས། ཏེ་བདུན་ཕྲག་གཉིས་ཀྱི་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་ཀྱི་དབང་ལུང་ཁྲིད་གསུམ་འདི་ཉིནམ་གསུམ་གྱི་སྨོན་ལམ་ཆེན་པོ་ཚོགས་ཏེ་གྲོལ་ནི་ཨིན་མས། ཏེ་སངས་རྒྱས་གླིང་པ་གི་གཏེར་འདི་ང་བཅས་ལྷོ་ཁ་བཞི་གི་སྐྱེ་འགྲོ་གི་ཆེད་དུ་ཨིན་པས། ཏེ་ང་བཅས་ཆ་ཁྱབ་ལུ་ཕན་ཐོགས་ནི་ཨིན་པས། ཏེ་ང་བཅས་ཀྱིས་ཨ་ནི་ཞུ་བ་ཅིན་ང་བཅས་ཏེ་དེ་ཧེ་མ་ལས་ར་ཏེ་སྐྱེ་རབས་ནས་སྐྱེ་རབས་ཚེ་རབས་ནས་ཚེ་རབས་ལས་སྨོན་ལམ་བཟང་པོ་བཏབ་བཏབ་ཡོད་མི་ཅིག་ཨིན་མས། ལྷ་སྲུང་མ་གིས་བདག་འཛིན་འབད་བཏོན་བཏོནམ་ཡོད་མི་ཅིག་ཨིན་མས། འབྱོར་ལྡན་སྦྱིན་བདག་ཚུ་གིས་འགྲོ་སོང་གཏོང་གཏོངམ་ཅིག་ཨིན་པས། ཏེ་ཨ་ནི་མི་གི་ལས་དང་སྐལ་བ་ཅིག་ཏེ་གཏེར་སྟོན་སངས་རྒྱས་གླིང་པ་ལྷོ་ཁ་བཞི་པའི་གི་སྐྱེ་འགྲོ་ཡོངས་སུ་རྫོགས་པ་དང་བླམ་ཞབས་དྲུང་ངག་དབང་རྣམ་རྒྱལ་གྱི་བར་ན་གུ་ལུ་གྲུབ་གྲུབ་པའི་ཆོས་འཁོར་ཅིག་ཨིན་མས། གལ་ཆེ་དྲགས་ཕན་ཐོགས་དྲགས་ལས་དང་སྨོན་ལམ་གྱི་གྲུབ་གྲུབ་ཅིག་ཨིན་ཟེར་ཡང་ཞུ་ནི་ལགས། གསུང་རབ་གསེར་བྲིས་ལས་ཁང་གིས་ཤོག་ལེབ་444ཡོད་མི་བརྒྱད་སྟོང་པ་འདི་གཟའ་མིག་དམར་གྱི་ཚེ་ཧཱ་རྫོང་ཁག་བདག་སྐྱོང་ལུ་རྩིས་སྤྲོད་ནུག། བརྒྱད་སྟོང་པ་གསེར་བྲིས་ཅནམ་འདི་ཧཱ་རྫོང་ཁག་ལུ་རྩིས་སྤྲོད་པའི་སྐབས་གཞུང་གྲྭ་ཚང་གི་ཧེ་མའི་གཙུག་ལག་སློབ་དཔོན་གྱིས་དབུ་བཞུགས་གནང་ཡོདཔ་ད་དེ་ཁར་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་འཐུས་མི་ཚུ་དང་ཧཱ་རྫོང་ཁག་ནང་ལས་རབ་སྡེའི་བླམ་གནས་བརྟན་དང་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་བརྒྱད་སྟོང་པ་འདི་གསེར་གྱིས་བྲི་ནིའི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་གནས་ཡོདཔ་ད་མ་དངུལ་ཚུ་ཡང་ཧཱ་རྫོང་ཁག་གི་མི་སེར་ཚུ་གིས་ཞལ་འདེབས་ཕུལ་ཡོདཔ་ཨིན་མས། བརྒྱད་སྟོང་པ་འདི་ཡང་སངས་རྒྱས་ཀྱི་གསུང་རབ་ཚུ་གི་གྲས་ལས་རྩ་ཅན་དང་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་རྒྱལ་པོའི་གཟིམ་དཔོན་ཡིག་ཚང་གི་འོག་ལུ་ཡོད་པའི་བཀའ་འགྱུར་གསེར་བྲིས་ཀྱི་ལས་འགུལ་འདི་སངས་རྒྱས་ཀྱི་གསུང་རབ་ཚུ་གསེར་གྱིས་བྲི་ནི་གི་དོན་ལས་གཞི་བཙུགས་འབད་དེ་ཡོདཔ་ཨིན་མས། ནད་ཡམས་ཀོ་བིཌ་19་ལུ་བརྟེན་སྟབས་མ་བདེཝ་ཚུ་ཐོན་ཏེ་འབད་རུང་འབྲུག་རྒྱལ་ཁབ་ཀྱི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནིའི་ཐད་ལུ་ཤུལ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་2023ཅན་མ་དང་འཁྲིལཝ་ད་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་དམིགས་ཡུལ་བརྒྱ་ཆ་40་ལྷགཔ་ཅིག་འགྲུབ་ཚར་ཏེ་ཡོདཔ་ཨིན་མས། སྙན་ཞུ་དེ་ནང་དམིགས་ཡུལ་ཚུ་འགྲུབ་ནི་གི་ཐད་ཁར་རྒྱལ་ཁབ་སོ་སོའི་ལཱ་གཞི་ཚུ་དབྱེ་ཞིབ་འབད་དེ་ཡོདཔ་ཨིན། ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ཡང་འཛམ་གླིང་སྤྱི་ཚོགས་ཀྱི་དབུལ་ཕོངས་རྩ་མེད་བཏང་ནི་དང་རང་བཞིན་གནས་སྟངས་དང་གནམ་གཤིས་ཚུ་ཉེན་སྲུང་འབད་ནི་བརྩིས་ཏེ་རྒྱལ་སྤྱིའི་དམིགས་ཡུལ་17བཀོད་དེ་ཡོད་མི་ཚུ་ཨིན་མས། ཏེ་དམིགས་ཡུལ་འདི་ཚུ་ཡང་སྤྱི་ལོ་2030གི་ནང་འཁོད་འགྲུབ་དགོཔ་ཨིན་མས། ཡུན་བརྟན་གོང་འཕེལ་དམིགས་ཡུལ་གྱི་སྙན་ཞུ་དང་འཁྲིལཝ་ད་དམིགས་ཡུལ་17ཡོད་ས་ལས་འབྲུག་རྒྱལ་ཁབ་ཀྱི་དམིགས་ཡུལ་13པ་གནམ་གཤིས་དང་ལེན་གྱི་དམིགས་ཡུལ་འདི་འགྲུབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འཛམ་གླིང་སྤྱི་ཚོགས་ཀྱི་གནད་དོན་མཉམ་འབྲེལ་པ་གིས་བཤད་མི་ནང་རྒྱལ་ཁབ་ནང་ནགས་ཚལ་ཉམས་སྲུང་གི་ཐབས་ལམ་དམ་དམ་སྦེ་ཡོད་མི་ས་གཞི་འཛིན་སྐྱོང་གི་ལས་རིམ་ཚུ་ལས་བརྟེན་མཐའ་འཁོར་དང་གནམ་གཤིས་དང་ལེན་གྱི་དམིགས་ཡུལ་འགྲུབ་ནི་ལུ་ཕན་ཐོགས་ཅི་ཟེར་ཨིན་མས། In South Asia, Bhutan continues to be a leader. ལྷོ་ཨེ་ཤི་ཡ་ལུ་མཐའ་འཁོར་ཉམས་སྲུང་དང་སླར་འབྱུང་ནུས་ཤུགས་དེ་ལས་མི་སྡེའི་ཕན་ལྡན་གྱི་ཐད་ཁར་འབྲུག་རྒྱལ་ཁབ་འདི་དྲག་ཤོས་ཅིག་ཨིན། དེ་འབདཝ་ལས་ཁྱིམ་ཚང་རྒྱལ་ཁབ་ཚུ་ལས་ཡང་ངོས་ལེན་ཡང་ལེགས་ཤོམ་སྦེ་ར་ཐོབ་སྟེ་ཡོད། འབྲུག་གི་ཁ་ཐུག་ལས་གནས་ཚད་འདི་མཐོ་དྲགས་སྦེ་བཟོ་སྟེ་ཡོད། Bhutan has also set the bar very, very high. མོ་གིས་སླབ་མིའི་ནང་རྒྱལ་ཁབ་ནང་གནམ་གཤིས་ལུ་བརྟེན་པའི་བྱེམ་ཕོག་ནིའི་ཉེན་ཁ་ཆེ་སུ་ཡོདཔ་ལས་དམིགས་ཡུལ་འདི་འགྲུབ་ནི་ལུ་བརྩོན་ཤུགས་བསྐྱེད་བསྐྱེད་ས་སྡོད་དགོ་ཟེར་ཨིན་མས། དེ་བཟུམ་སྦེ་གསོ་བ་དང་ཤེས་རིག་དང་འབྲེལ་བའི་དམིགས་ཡུལ་ཚུ་གི་ཐད་ལུ་ཡང་ཡར་དྲག་སྦོམ་སྦེ་ར་སོང་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་གནད་དོན་དང་འཁྲིལ་བ་ཅིན་སྤྱི་ལོ་2015ལས་2021གི་བར་ན་ཨ་ལུ་གསར་སྐྱེས་ཤི་མི་གི་ཚད་གཞི་འདི་བརྒྱ་ཆ་3ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཆུང་བ་ནང་གསར་བཙུགས་ཀྱི་ཚད་གཞི་འདི་བརྒྱ་ཆ་93དང་འབྲིང་རིམ་སློབ་གྲྭའི་ཚད་གཞི་འདི་བརྒྱ་ཆ་90ལྷགཔ་ཅིག་ཡོདཔ་སྦེ་བཀོད་ནུག། I'd be remiss if I also didn't mention the focus on education and healthcare has also གསོ་བ་དང་ཤེས་རིག་གི་ལས་དོན་ནང་ལུ་ཡང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད། དེ་གུ་འབྲུག་རྒྱལ་ཁབ་ཀྱིས་ཤེས་ཡོན་དང་དཔལ་འབྱོར་གྱི་གོ་སྐབས་བརྒྱུད་དེ་ཨམ་སྲུ་དང་ཨ་ལུ་ཚུའི་ལྕོགས་གྲུབ་ཡར་རྒྱས་གཏང་ནི་ནང་བརྩོན་ཤུགས་བསྐྱེད་དེ་ཡོད། Opportunities. And this is reflected in its commitment to gender equality. སྙན་ཞུ་དང་འཁྲིལཝ་ད་དེ་སྦེ་གྲུབ་འབྲས་ཚུ་སྟོན་ཏེ་ཡོད་རུང་འབྲུག་རྒྱལ་ཁབ་ལུ་དབུལ་ཕོངས་རྩ་མེད་གཏང་ནི་དང་འོང་འབབ་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་དེ་ལས་དཔལ་འབྱོར་གྱི་ལས་རིམ་སོ་སོ་བཟོ་ནི་དང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་དགོས་མཁོ་སྒྲུབ་ནི་གི་ཐད་ཁར་སྟབས་མ་བདེཝ་ཚུ་འབྱུང་དོ་ཡོདཔ་ཨིན་མས། When we look at all of these together, we need to understand དེ་ཚུ་ག་ར་ལྟ་བ་དང་དམིགས་ཡུལ་ཚུ་གི་བར་ན་འབྲེལ་བ་ཡོདཔ་ཨིནམ་ཧ་གོ་དགོ། འབྲེལ་བ་ཡོདཔ་ལས་བརྟེན་ལཱ་ཚུ་ཡང་མཉམ་འབྲེལ་འབད་དགོ། དམིགས་ཡུལ་ཚུ་འགྲུབ་ནིའི་དོན་ལུ་ལས་དོན་ལེ་ཤ་ཅིག་དང་འབྲེལ་བ་ཡོདཔ་ལས་ལཱ་ཡང་ལེ་ཤ་འབད་དགོཔ་ And stakeholders need to come together to agree on how this is going to happen. ད་རེས་ཡུན་བརྟན་གོང་འཕེལ་དམིགས་ཡུལ་གྱི་གནས་རིམ་ནང་རྒྱལ་ཁབ་166གི་གྲས་ལས་འབྲུག་རྒྱལ་ཁབ་འདི་ཨང་61པ་ནང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་འཛམ་གླིང་དངུལ་ཁང་གིས་བཏོན་ཏེ་ཡོད་མི་འབྲུག་གི་ལས་མི་དབྱེ་ཞིབ་སྙན་ཞུ་དང་འཁྲིལཝ་ད་ཁྲོམ་སྡེའི་ས་གོ་ཚུ་ནང་ལཱ་གཡོག་མེད་མི་ཡར་སེང་འགྱོ་མི་དང་བསྟུན་མི་མང་ལས་སྡེ་མ་གཏོགས་གཞན་མི་ཚུ་ནང་ལཱ་གཡོག་གི་སྤུས་ཚད་ཚུ་ཞན་སུ་ཅིག་སྦེ་ར་འདུག་ཟེར་ཨིན་མས། དོ་རུང་སྙན་ཞུ་དེ་ནང་རྒྱལ་ཁབ་ནང་གི་ལས་མི་གནས་སྟངས་དང་བསྟུནམ་ད་འབྲུག་པའི་ཨམ་སྲུ་དང་ཤེས་ཡོན་ཡོད་པའི་ན་གཞོན་ཚུ་ཁུངས་ཡོདཔ་སྦེ་ལཱ་མ་བཀོལ་བས་ཟེར་ཨིན་མས། ཏེ་རྒྱལ་ཁབ་ནང་ལཱ་གཡོག་མེད་མི་གི་ཚད་གཞི་དེ་བརྒྱ་ཆ་4.ཨིནམ་ད་དེ་ནང་ལས་ན་གཞོན་ལཱ་གཡོག་མེད་མི་གི་ཚད་གཞི་དེ་བརྒྱ་ཆ་16མ་ལངམ་ཅིག་ཨིན་མས། སྙན་ཞུ་དེ་ནང་འབྲུག་ལུ་ལཱ་གཡོག་གི་རྒྱབ་སྐྱོར་ལས་རིམ་ཚུ་ཨམ་སྲུ་ལུ་ལཱ་གཡོག་བྱིན་ནི་དང་ལཱ་གཡོག་དང་འབྲེལ་བ་ཡོད་པའི་རིག་རྩལ་བྱིན་ནི་དེ་ལས་ལས་སྡེ་ཚུ་ལུ་སྦྱོང་བརྡར་ཡོད་པའི་ལས་མི་ཚུ་ཐོབ་ཚུགས་ནི་ནང་ཆ་རོགས་འབད་ནི་ལུ་ལཱ་ཁག་བཏང་སྟེ་འདུག་ཟེར་བཀོད་ནུག། མ་གཞི་ནད་ཡམས་ཀྱི་དུས་ཚོད་ཁར་ཕོ་མོ་གཉིས་ཆ་རའི་ལཱ་གཡོག་མེད་མི་གི་ཚད་གཞི་དེ་ཡར་སེང་འགྱོ་སྟེ་ཡོད་རུང་ཨམ་སྲུ་ལཱ་གཡོག་མེད་མི་གི་ཚད་གཞི་དེ་མཐོ་སུ་ཅིག་སྦེ་ར་ཡར་སེང་སོང་ནུག། ཏེ་ལཱ་གཡོག་མེད་མི་གི་ཚད་གཞི་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་གུ་མར་བུད་ཨིན་རུང་སྙན་ཞུ་དེ་ནང་ལཱ་གཡོག་མེད་མི་གི་ཚད་གཞི་ཡར་སེང་འགྱོ་མི་དེ་ཡང་ལས་མི་ཚུ་ལཱ་འབད་ནི་གི་བློ་སྟོབས་ཉམས་བཅུག་མི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། དེ་ཡང་མི་ཚུ་གིས་གཡོག་གི་གོ་སྐབས་ཉུང་སུ་ཅིག་ར་འབདཝ་ལས་གཡོག་མ་འཚོལ་བར་སྡོད་དོ་ཡོདཔ་སྦེ་ཨིན་མས། སྤྱི་ལོ་2013ལས་སྤྱི་ལོ་2019གི་བར་ན་འབྲུག་ལུ་ལཱ་གཡོག་མེད་མི་གི་ཚད་གཞི་དེ་འགྱུར་བ་མེདཔ་སྦེ་ལུས་ཡོད་རུང་ནད་ཡམས་ཀྱི་སྐབས་ཡར་སེང་འགྱོ་ཞིནམ་ལས་སྤྱི་ལོ་2022ལུ་ཡང་འཕྲོ་མཐུད་དེ་ར་ཡར་སེང་འགྱོ་སྟེ་འདུག། ཏེ་སྤྱི་ལོ་2021ལུ་ལཱ་གཡོག་མེད་མི་གི་ཚད་གཞི་བརྒྱ་ཆ་4.8འབད་ས་ལས་སྤྱི་ལོ་2022ལུ་བརྒྱ་ཆ་5.9ལུ་ཡར་སེང་སོང་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀྱི་སྐབས་ལཱ་གཡོག་འཚོལ་ནི་སྦེ་སྡོད་མི་ལས་མི་ཚུ་དང་དེ་གི་ནང་ལས་ཡང་ཁྲོམ་ཁའི་ཨམ་སྲུ་ཚུ་སྤྱི་ལོ་2022ལུ་ལཱ་གཡོག་གི་གོ་སྐབས་ཉུང་སུ་ཅིག་ར་འབདཝ་ལས་གཡོག་མ་འཚོལ་བར་སྡོད་སྡོདཔ་བཟུམ་ཅིག་འོང་ནི་མས་ཟེར་བཀོད་ནུག། ད་རུང་སྙན་ཞུ་ནང་རྒྱལ་ཁབ་ནང་གི་སྒེར་སྡེ་ཚུ་ལུ་ལས་སྡེའི་ཁྱད་རིག་མིན་འདུག་ཟེར་ཨིན་མས། དེ་ཡང་སྒེར་གྱི་ལས་སྡེ་བརྒྱ་ཆ་95ལྷགཔ་ཅིག་ནང་ལས་མི་ལྔ་ལས་ཉུང་སྦེ་འདུག་ཟེར་ཨིནམ་ད་དེ་དང་བསྟུན་ལས་སྡེ་ཚུ་ཡར་དྲག་འགྱོ་མ་ཚུགས་པར་སྡོད་ནུག་ཟེར་ཨིན་མས། ཏེ་སྒེར་སྡེ་ནང་གོང་འཕེལ་མ་འགྱོ་བར་སྡོད་མི་དེ་ཡང་གཡོག་གི་གོ་སྐབས་ཚད་ཅིག་ར་ཨིན་མི་དང་དེ་གི་ནང་ལས་ཡང་རིག་རྩལ་ལྡན་པའི་ལས་མི་ཚུ་ལུ་གོ་སྐབས་ཚད་ཅིག་ལས་བརྒལ་མེད་མི་དེ་ལས་ན་གཞོན་ཚུ་ཕྱི་རྒྱལ་ལས་ཕར་འགྱོ་མི་དེ་གིས་ཨིནམ་སྦེ་བཀོད་ནུག། ཚོང་ཁང་བཙུགས་མི་ཚུ་ཡང་མང་ཤོས་ཅིག་ར་རྫོང་ཁག་དག་པ་ཅིག་ནང་བཙུགས་དོ་ཡོདཔ་སྦེ་ཨིནམ་ད་ཁོང་མང་ཤོས་ཅིག་གིས་སིལ་ཚོང་དང་བཞེས་སྒོའི་ཚོང་ཚུ་བཙུགས་ཏེ་ཐོན་ཤུགས་དམའ་སུ་སྦེ་འདུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་དེ་ལས་བརྟེན་དཔལ་འབྱོར་གོང་འཕེལ་དང་ལཱ་གཡོག་གི་གནས་སྟངས་ཚུ་ལཱ་ཁག་བཏང་དོ་ཡོདཔ་སྦེ་བཀོད་ནུག། གནད་དོན་འདི་ཚུ་སེལ་ནིའི་དོན་ལུ་སྙན་ཞུ་འདི་ནང་སྒེར་སྡེ་གོང་འཕེལ་དང་ལཱ་གཡོག་གི་གོ་སྐབས་བཟོ་ཐབས་ལུ་ལས་ཚན་ཚུ་ལུ་གཙོ་རིམ་བཟུང་བའི་རྒྱབ་སྐྱོར་གྱི་སྲིད་བྱུས་ཚུ་རྒྱབ་སྣོན་འབད་ནུག། དེ་གུ་ཚོང་ལམ་གྱི་གནས་སྟངས་དང་མི་སྟོབས་སྒྲིང་སྒྲིང་བཟོ་ནི་དེ་ལས་ལཱ་གཡོག་གི་རྒྱབ་སྐྱོར་ལས་རིམ་ཚུ་ཕན་ཐོགས་དང་ནུས་པ་ཡོདཔ་སྦེ་བཟོ་དགོ་པའི་རྒྱབ་སྣོན་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རེཤ་མ་རའི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཀྲོང་གསར་ལུ་ཡོད་པའི་ནེ་ཀ་ཆུ་གློག་མེ་འཕྲུལ་ཁང་འདི་ཟླཝ་གཅིག་དེ་ཅིག་གི་ཧེ་མ་གཡོག་བཀོལ་ནི་འགོ་བཙུགས་པའི་ཤུལ་མ་རྒྱ་གར་ལུ་གློག་མེ་ཡུ་ནིཊ་ས་ཡ་11ལྷགཔ་ཅིག་ཕྱིར་ཚོང་འཐབ་སྟེ་འདུག། དེ་གིས་སྦེ་ཧེ་མའི་བདུན་ཕྲག་ཚུན་ཚོད་གློག་མེ་འཕྲུལ་ཁང་འདི་གིས་གློག་མེ་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ས་ཡ་36ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ནེ་ཀ་ཆུ་གློག་མེ་འཕྲུལ་ཁང་གིས་སྤྱི་ཟླ་དང་པའི་སྤྱི་ཚེས་25ལས་རྒྱ་གར་ལུ་གློག་མེ་ཕྱིར་ཚོང་འཐབ་ནི་འགོ་བཙུགས་ནུག། ཏེ་གློག་མེ་འཕྲུལ་ཁང་འདི་ཏང་སྲིད་ཀྱི་གློག་མེ་ལས་འགུལ་གྱིས་བརྟག་དཔྱད་འབད་དོ་ཡོདཔ་ད་ལས་འགུལ་འདི་དང་འཁྲིལཝ་ད་ད་རེས་གློག་མེ་གི་གྱོན་ཡིག་དང་འཁྲིལ་ཏེ་ཡུ་ནིཊ་རེ་ལུ་དངུལ་ཀྲམ་3ལྷགཔ་ཅིག་སྦེ་རྒྱ་གར་གྱི་གློག་མེ་ཚོང་འབྲེལ་ལས་སྡེ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། གློག་མེ་འཕྲུལ་ཁང་འདི་ལས་བཏོན་མི་གློག་ཤུགས་འདི་དུས་ཅི་སྤྱི་ཟླ་དང་པའི་སྤྱི་ཚེས་18ཀྱི་ཚེ་རྒྱལ་ཡོངས་གློག་མེ་ལམ་ལུགས་དང་མཐུན་མི་དང་བསྟུན་ད་ལྟོ་ཚུན་ཚོད་གློག་མེ་ཡུ་ནིཊ་ས་ཡ་གཅིག་དང་འབུམ་དྲུག་ལྷགཔ་ཅིག་ལྷན་ཐབས་འབད་ནུག། ཏེ་ནང་འཁོད་ཀྱི་གློག་མེ་འཐུས་འདི་ཡུ་ནིཊ་རེ་ལུ་དངུལ་ཀྲམ་4མ་ལངམ་ཅིག་ཡོད་མི་དང་བསྟུན་ད་ལྟོ་ཚུན་ཚོད་འཕྲུལ་ཁང་འདི་གིས་ནང་འཁོད་ཀྱི་འོང་འབབ་དངུལ་ཀྲམ་ས་ཡ་དྲུག་དང་འབུམ་གཉིས་ལྷགཔ་ཅིག་བཟོ་ནུག། ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་འཕྲུལ་ཁང་འདི་ནང་ལས་ལོ་ལྟར་བཞིན་དུ་ར་གློག་མེ་ཡུ་ནིཊ་ས་ཡ་490ལྷགཔ་ཅིག་བཏོན་ཚུགས་ནི་ཨིནམ་ལས་འོང་འབབ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་600དེ་རེ་བཟོ་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ད་རུང་གློག་མེ་འཕྲུལ་ཁང་འདི་གིས་སྤྱི་ཟླ་10པ་ལས་4པ་ཚུན་ཆར་ཆུ་དཀོན་པའི་དུས་ཚོད་ཁར་ཡང་གློག་མེ་ཡུ་ནིཊ་ས་ཡ་105དེ་ཅིག་བཏོན་ཚུགས་པའི་རེ་བ་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ཆརཔ་འབབ་པའི་དུས་ཚོད་ཁར་ནེ་ཀ་ཆུ་གློག་མེ་འཕྲུལ་ཁང་ལས་བཏོན་པའི་གློག་མེ་ཆ་ནར་མར་ཕྱིར་ཚོང་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ག་དེམ་ཅིག་སྦེ་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་ཕམ་སྟེ་སྦེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུག་ཞུ་བའི་ཤུལ་དེ་ཁ་ལས་ཆ་མེད་བཏང་སྟེ་འབད་བ་ཅིན་དེ་ལུ་མཐོ་གཏུག་གི་རྩོད་འགྲན་བཏབ་དགོ་ནི་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་དེ་སྦེ་རྩོད་འགྲན་བཏབ་དགོ་པའི་ལམ་ལུགས་བཟོ་ཡོད་མི་དེ་མངོན་མཐོ་ཁྲིམས་ཀྱི་འདུན་ས་ལུ་ཧེ་མ་ལས་ཡོད་མི་དང་ཆ་འདྲ་སུ་ཅིག་ཨིན་མས། དེ་ཡང་དོན་དག་མེད་པའི་སྡུག་སྦྱོང་བཏང་མི་ཚུ་བཀག་ནི་དང་དྲང་ཁྲིམས་ཀྱི་རིང་ལུགས་ནང་ཁྱད་འཕགས་དང་བརྩི་མཐོང་བཞག་ནིའི་དོན་ལས་ཨིན་མས། ཨིན་རུང་ལམ་ལུགས་དེ་ལུ་ཁྲིམས་དོན་གྱི་ཞབས་ཏོག་བྱིན་མི་ཚུ་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། རྩོད་འགྲན་དེ་ཡང་དངུལ་ཀྲམ་3750ལས་11750གི་བར་ན་གནས་ནི་ཨིནམ་ད་དེ་ཡང་ཟླཝ་གཅིག་ལས་ཟླཝ་གསུམ་གྱི་བར་ན་ཉུང་མཐའི་གླ་ཆ་གི་ཚད་གཞི་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ད་ལྟོ་ཚུན་ཚོད་མཐོ་གཏུག་ཞུ་མི་ཚུ་ལུ་ཟླཝ་གཅིག་གི་ཉུང་མཐའི་གླ་ཆ་བཏབ་དགོ་པའི་བཀའ་རྒྱ་གནང་ནུག། དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལཝ་ད་རྩོད་འགྲན་འདི་འཁྲུན་ཆོད་གནང་བའི་སྐབས་བཏབ་དགོཔ་ཨིན་མས། ཨིན་རུང་ག་དེམ་ཅིག་སྦེ་འཁྲུན་ཆོད་ནང་འགྱུར་བཅོས་རེ་འཐོན་ཏེ་འབད་བ་ཅིན་མཐོ་གཏུག་ཞུ་མི་དེ་གིས་རྩོད་འགྲན་འདི་བཏབ་མི་དགོ་ནི་ཨིན་མས། ཏེ་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་གྱིས་ཁྲིམས་དོན་དངུལ་ཀྲམ་50ལས་100གི་བར་ན་ཕུལ་སྲོལ་ཡོད་མི་དང་ཕྱདཔ་ད་རྩོད་འགྲན་འདི་སོ་སོ་ར་ཨིན་ཟེར་བཤད་ཅི། དེ་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུག་ཞུ་བ་ཅིན་མཐོ་གཏུག་ཞུ་མི་དེ་གིས་མཐོ་གཏུག་ཞུ་བའི་སྒང་ལས་དངུལ་ཀྲམ་45000བཏབ་དགོཔ་ཨིན་མས། དེ་ཁར་ལུ་མཐོ་གཏུག་ཞུ་མི་དེ་རྩོད་གཞི་ཕམ་སོང་པ་ཅིན་མ་དངུལ་དེ་རྩོད་ཟླ་དེ་ལུ་བྱིནམ་ཨིན་མས། ཨིན་རུང་འཁྲུན་ཆོད་ནང་ལུ་འགྱུར་བཅོས་རེ་འཐོན་པ་ཅིན་མ་དངུལ་དེ་མཐོ་གཏུག་ཞུ་མི་ལུ་ལོག་སྟེ་བྱིནམ་ཨིན་མས། ཏེ་ལམ་ལུགས་དེ་གིས་དོན་དག་མེད་པར་མཐོ་གཏུག་ཞུ་མི་ཚུ་བཀག་ཚུགས་ནི་ཨིནམ་ལས་ཁྲིམས་དོན་གྱི་ཞབས་ཏོག་བྱིན་མི་ལེ་ཤ་ཅིག་གིས་དགའ་ཚོར་བསྐྱེད་དེ་ཡོད་རུང་དེ་གིས་མི་ཉམ་ཆུང་ཚུ་ལུ་སྟབས་མ་བདེཝ་ཐོན་ནི་མས་ཟེར་བའི་ཚ་གྱང་ཚུ་བཤད་ཡོདཔ་ཨིན། ང་ར་གི་མནོ་བསམ་ལས་འབད་བ་ཅིན་འདི་རྫོང་ཁག་ཁྲིམས་ཀྱི་འདུན་ས་ལུ་ཏེ་ད་དབྱེ་བ་ཕྱེ་སྟེ་གི་མ་བཏུབ་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་འོངམ་ད་ལུ་ཆེ་མཐོའི་ཁྲིམས་ཀྱི་འདུན་ས་ལས་དབྱེ་བ་དཔྱད་དེ་གི་སྦེ་དེ་ལས་ཏེ་ད་མཐོ་གཏུག་ཞུ་མི་འདི་ནང་ལུ་རྫུན་པ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་མ་གཞི་འདི་ཏེ་ད་ཁོ་རོགས་ཕར་བདེན་པ་ཡོད་མི་འདི་ནང་ལུ་ཁོ་གིས་འཛུལ་ཏེ་གི་སྦེ་ཡར་ཁྲིམས་ཁང་ནང་ལུ་བསྐྱལ་བའི་གི་ཟད་འགྲོ་བརླག་བཅུག་ལག་ཏུ་བཅག་བཅུག་པའི་གི་འཐུས་བཟུམ་ཅིག་མི་ཆེ་ཨ་ནི་བཟུམ་ཅིག་མས། དེ་འདི་ཕོག་དགོཔ་ཅིག་འདི་འདུག། ད་མ་གཞི་དེ་སྦེ་བཟོ་དགོ་མི་འདི་ཏེ་ད་རུང་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་གི་ཏེ་དྲང་དཔོན་ལྷན་རྒྱས་ཆ་ཁྱབ་ཀྱིས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་ཞིབ་འཚོལ་མ་བཏུབ་སྦེ་མཛད་སྦེ་འབད་ཞིན་ན་ཏེ་བཟོ་གནང་གནང་འོང་ཟེར་ཞུ་ནི། ག་ཅི་ར་འབད་དེ་འབད་རུང་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ངེས་བདེན་ཨིན་ཟེར་མནོ་སྟེ་འབད་རུང་ཏེ་ད་ཕར་ལོགམ་འདི་ལག་ཏུ་བཅག་བཅུག་ནི་ཏེ་དོན་དག་མེད་པའི་བརྡབ་གསིག་རྐྱབ་ནི་ཨ་ནི་བཟུམ་སྦེ་ཏེ་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཡར་ལས་ད་ལྟོ་གནང་སྲོལ་ཡོད་པའི་གི་རྩོད་འགྲན་ཟད་འགྲོ་ཏེ་རྒན་ཡོལ་ལེན་མི་གི་གླ་ཆ་ཉུང་མཐའ་ཟླཝ་གཅིག་གི་འཐུས་བཀལ་མི་འདི་ཏེ་གནང་མི་ང་གིས་འབད་བ་ཅིན་འདི་དགོ་པས་ཟེར་ཞུ་ནི་ལགས། འབྲུག་གི་དྲང་ཁྲིམས་ལྷན་སྡེའི་ལོ་ལྟར་སྙན་ཞུ་2023ཅན་མ་དང་འཁྲིལཝ་ད་ན་ཧིང་རྫོང་ཁག་ཁྲིམས་ཀྱི་འདུན་ས་ཚུ་ལས་རྩོད་གཞི་460ལྷགཔ་ཅིག་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་86ཐོག་མའི་ཁྲིམས་འདུན་གྱི་འཁྲུན་ཆོད་ལུ་ར་ཆ་གནས་མཛད་དེ་ཡོདཔ་ད་རྩོད་གཞི་16གི་འཁྲུན་ཆོད་ཚུ་འགྱུར་བཅོས་ཧྲིལ་བུམ་མཛད། དེ་ལས་རྩོད་གཞི་64གི་འཁྲུན་ཆོད་ཚུ་ཆ་ཤས་རེ་འགྱུར་བཅོས་མཛད་དེ་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2023ལུ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་སྟོང་ཕྲག་དྲུག་ལྷགཔ་ཅིག་བཟུང་མི་འདི་ཧེ་མའི་ལོ་ཚུ་དང་ཕྱདཔ་ད་གྱངས་ཁ་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་དེ་སྦེ་གྱངས་ཁ་ཡར་སེང་འགྱོ་མི་འདི་ཡང་ལྟ་རྟོག་ཚུ་དམ་དམ་སྦེ་འབད་མི་འདི་གིས་ཨིནམ་མ་ཚད་དེ་ནང་འབྲེལ་བ་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་སྨྱོ་རྫས་ལག་ལེན་འཐབ་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བརྩིས་ཏེ་དམིགས་བསལ་གྱི་ལས་རིམ་ཚུ་བཏོན་ཏེ་ར་ཡོདཔ་ཨིན་མས། སྐྱེས་ལོ་32ལང་མི་བསོད་ནམས་རྒྱ་མཚོ་གིས་སློབ་རིམ་བརྒྱད་པ་ནང་སྡོད་པའི་སྐབས་ཨ་ལུ་སྦོམ་ཚུ་སྨྱོ་རྫས་སྤྱོད་ས་མཐོང་བའི་ཤུལ་ཁོ་ཡང་སྨྱོ་རྫས་སྤྱོད་མི་ཅིག་ལུ་འགྱུར་སོ་ནུག། ཏེ་ང་གིས་ཊེསཊ་འབད་དགོ་པས་ཟེར་མནོ་སྦེ་ཨ་ནཱ་ལུ་བཟའ་བཏང་སྟེ་ཚར་གཅིག་པིསི་ཅིག་ཨ་ནི་བཟུམ་ཅིག་ཊེསཊ་འབད་ད་དེ་ལས་ཁོང་གིས་ཨ་ནི་འདི་འཐུ་ཟ། ད་རིས་ཅིག་འཐུ་ཟ། ནངས་པ་ཅིག་འཐུ་ཟ། དེ་ལས་ཨ་ནཱ་ཊེསཊ་འབད་འབད་དེ་ལས་ཧེ་བི་ཡར་སོ་ནུག། དེ་ལས་ཨ་ནཱ་ལས། ཏེ་ཁོ་ཡང་སྨྱོ་རྫས་ལུ་ལང་ཤོར་ཐལ་མི་ལུ་བརྟེན་སྨྱོ་རྫས་ཚུ་ཉོ་ནི་གི་དོན་ལས་ཏི་རུ་ཚུ་ཨརཝ་རྐྱབ་དགོཔ་ཐོན་ཡོདཔ་མ་ཚད་མི་ཚུ་ཡང་འཕྲོག་བཅོམ་འབད་ནི་འགོ་བཙུགས་ནུག། དེ་ལས་ཀེ་མི་ཀཱལ་གུ་འགྱོ་ཡི་པ། ཀེ་མི་ཀཱལ་གུ་འགྱོ། དེ་ལས་ཨ་ནཱ་ལས་ཏེ་ཀེ་མི་ཀཱལ་འགྱོ། ཀེ་མི་ཀཱལ་སླབ་རུང་དེ་ལུ་ཨ་ནི་བཟུམ་མས་ཏེ། ད་ང་བཅས་ཀྱི་ཕར་ནི་ཅར་ནང་ཡུསི་འབད་མི་འདི་ཚུ། ཏེ་ཨ་ནི་གུ་ནང་ཚུ་ཤུགས་ཐལ་འགྱོ་ཡི་ཅིག་ཏེ། ཨ་ནི་ཤུགས་ཐལ་འགྱོ། དེ་ལས་ཨ་ནཱ་ལས་པོརོབ་ལེམ་ལེ་ཤ་བྱིན་ཅི་ཏེ། པོརོབ་ལེམ་ལེ་ཤ་བྱིན། དཔེ་ཆ་ད་རུང་དཔེ་ཆ་ལྟ་མ་ཚུགས། དོ་རུང་ལོག་ཅི་ནེགསི་ཡར་ལྟ། དོ་རུང་ཨ་ནཱ་ལས་དེ་ལས་ཏེ་སོ་སོ་དོ་རུང་ཌྲགསི་གུ་ཡར་སོ་ཡི། ཨེསི་པི་པ་ལཱསི་སླབ་མས། བསོད་ནམས་ཁོ་ར་སྨྱོ་རྫས་སྤྱོད་མི་འདི་གིས་མི་ཚེ་ནང་སྟབས་མ་བདེཝ་ཚུ་ཐོན་ཡོདཔ་ལས་གནད་དོན་ཁག་གསུམ་ནང་བཙོན་ནང་ལོ་དྲུག་མ་ལངམ་ཅིག་སྡོད་དགོཔ་ཐོན་ཏེ་འདུག། ཁོ་ར་སྤྱི་ལོ་2002ལུ་བཙོན་ཁང་ནང་ལས་བཏང་བའི་ཤུལ་མ་སྨྱོ་རྫས་ཚུ་འཕྲོ་མཐུད་དེ་ར་སྤྱོད་ཡོད་རུང་ན་ཧིང་སྤྱི་ཟླ་11པའི་ནང་པདྨ་ལྟེ་བ་ལས་རྒྱབ་སྐྱོར་ལེན་ནི་སྦེ་ཐག་བཅད་མི་དང་བསྟུན་ཟླཝ་བཞི་གི་རྒྱབ་ལས་སྨྱོ་རྫས་ཚུ་བཞག་ཚུགས་ནུག། ཏེ་པདྨ་ལྟེ་བ་གིས་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་ཆུང་དང་མཉམ་འབྲེལ་འབད་དེ་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་བཙོན་ཁང་ནང་ཡོད་མི་ཚུ་ལུ་སྨན་བཅོས་དང་གཅེས་སྐྱོང་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་པདྨ་ལྟེ་བ་གིས་སྨྱོ་རྫས་བཀྲམ་སྤེལ་དང་མཁོ་འདོད་ཀྱི་གནད་དོན་གཉིས་ཆ་ར་ནང་མར་ཕབ་འབད་དེ་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནིའི་དོན་ལས་ཐབས་བྱུས་ཅིག་ཟིན་བྲིས་བཏབ་པའི་བསྒང་ར་འདུག། The other thing is now to address the drugs use issue. སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནི་གི་འགན་ཁུར་འདི་ལས་སྡེ་གཅིག་རྐྱངམ་གཅིག་ལུ་ཕོགཔ་མེན། དེ་ཡང་དཀའ་ངལ་འདི་ཁྲིམས་སྲུང་འགག་སྡེ་རྐྱངམ་གཅིག་དང་ཡང་ཅིན་པདྨ་ལྟེ་བ་རྐྱངམ་གཅིག་གིས་སེལ་མི་ཚུགས། དེ་གིས་སྦེ་སྨྱོ་རྫས་ཀྱི་སྟབས་མ་བདེཝ་ཚུ་སེལ་ཐབས་སྒྲིག་ནི་གི་དོན་ལས་འབྲེལ་ཡོད་ལས་སྡེ་ག་ར་གིས་ལཱ་ཚུ་གཅིག་ཁར་འབད་དགོཔ་ཁག་ཆེ། Fight this menace of drugs ཞུ་ནི་མེན་ན། ད་རུང་ཐབས་བྱུས་འདི་གིས་སྨྱོ་རྫས་སྤྱོད་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། ཏེ་ན་ཧིང་པདྨ་ལྟེ་བ་གིས་སྨྱོ་རྫས་ལག་ལེན་འཐབ་མི་སྟོང་ཕྲག་གསུམ་ལྷགཔ་ཅིག་སྨན་བཅོས་འབད་བར་བཏང་ཡོདཔ་མ་ཚད་དུས་ཅི་ཡང་ཧེ་མའི་ཟླཝ་གཉིས་ནང་མི་ངོམ་350ལྷགཔ་ཅིག་བཏང་སྟེ་འདུག། དེ་དང་གཅིག་ཁར་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལས་བརྟེན་མི་60,250བཟུང་ས་ལས་མཐོ་ཤོས་ར་ཐིམ་ཕུག་དང་དེ་གི་འོག་ལས་ར་ཕུན་ཚོགས་གླིང་དང་དགེ་ལེགས་ཕུག་ལས་བདའ་བཟུང་ནུག། ཏེ་ཁོང་བཟུང་མི་ཚུ་གི་གྲས་ལས་མང་ཤོས་ཅིག་ར་སྐྱེས་ལོ་18ལས་39ཚུན་འབད་མི་ཚུ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་ཁྲིམས་སྲུང་ལྟེ་བ་གཉིས་དང་སྦྲགས་ཏེ་ཁྲིམས་སྲུང་སྨྱོ་རྫས་སྡེ་ཚན་བཙུགས་མི་དེ་གིས་མི་བཟུང་མི་གི་གྱངས་ཁ་ཚུ་ཡར་སེང་འགྱོ་ཡི་ཟེར་བཤད་ཅི། དེ་དང་གཅིག་ཁར་ད་རེས་བསོད་ནམས་ཀྱིས་སྨྱོ་རྫས་ཚུ་བཞག་པའི་ཤུལ་ཕམ་སྤུན་ཆ་དང་གའུ་ཐིམ་ཚུ་དང་གཅིག་ཁར་སྡོད་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གསོ་རིག་ཞི་གནས་དང་ལུས་སྦྱོང་འདི་ན་ཧིང་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ཏེ་ལས་རིམ་འདི་ཡང་པདྨ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྫོང་ཁག་ཚུ་ནང་གི་སློབ་དཔོན་དང་གསོ་བའི་འགོ་འདྲེན་པ་འགོ་འདྲེན་འཐབ་མི་ཚུ་གིས་ཡང་སྦྱོང་བརྡར་ཚུ་བྱིན་ནུག། མི་ཚུ་གི་གཟུགས་ཁམས་དང་སེམས་ཁམས་གཉིས་ཆ་ར་སྒྲིང་སྒྲི་སྦེ་བཞག་ནི་གི་དོན་ལས་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་ནང་ལུས་སྦྱོང་ཁག་32བཙུགས་ཡོདཔ་ཨིན་མས། གསོ་རིག་ཞི་གནས་འདི་ཡང་དུས་རབས་12པའི་ནང་བོད་ཀྱི་གསོ་བའི་སྨན་པ་གཡུ་ཐོག་ཡོན་ཏན་མགོན་པོ་གིས་གཞི་བཙུགས་འབད་ནུག། ཏེ་སློབ་གྲྭ་ཚུ་ནང་ལུ་ལས་རིམ་འདི་མ་བཙུགས་པའི་ཧེ་མ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་གིས་རྫོང་ཁག་ཁག་ཚུ་ནང་ལས་སློབ་དཔོན་དང་གསོ་བའི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ཡོདཔ་ཨིན་མས། གསོ་རིག་ཞི་གནས་ཟེར་མི་འདི་ང་བཅས་ཀྱི་སེམས་གཞན་ལུ་མ་ཡེངས་པར་སེམས་རྩེ་གཅིག་ཏུ་གནས་སྡོད་མི་འདི་ལུ་ཨ་ནི་ལུ་ཞི་གནས་ཟེར་སླབ་འོང་ལགས། དེ་ལས་གསོ་རིག་ང་བཅས་ཀྱི་ད་ལུས་སྦྱོང་ཟེར་མི་འདི་འབད་བ་ཅིན་ཏེ་ད་སྤྱིར་བཏང་གི་ད་རེས་ནངས་པ་དར་ཁྱབ་ལུ་ཡོ་ག་ཟེར་སླབ་མི་འདི་ཏེ་ཨ་ནི་འདི་ཨིན་ལགས། ང་བཅས་ལུས་སྦྱོང་འབད་མི་འདི་ལུ་ལགས། ཨ་ནི་ལུ་གསོ་རིག་ཞི་གནས་ལུས་སྦྱོང་ཟེར་རྣམ་པ་དབྱེ་བ་གཉིས་སྦེ་བརྩི་སྟེ་ཡོདཔ་ཨིན་ལགས། ད་མར་ལུས་སྦྱོང་ནང་ལྷོདཔ་ལས་ཏེ་དབྱེ་བ་ཁག་གསུམ་སྦེ་ཡོད་ལགས། སྔོན་འགྲོ་གི་ལུས་སྦྱོང་ལོ། དེ་ལས་སེམས་ཁམས་དང་འབྲེལ་བའི་གི་ལུས་སྦྱོང་། ཐ་མལ་ནད་མེད་ཀྱི་ལུས་སྦྱོང་། ནད་གཞི་སེལ་ཐབས་ཀྱི་ལུས་སྦྱོང་སོགས་དང་བསྡོམས་ཀྱིས་ལེའུ་32ཡོད་ལགས། སློབ་ཕྲུག་ཚུ་གིས་སླབ་མིའི་ནང་གསོ་རིག་ཞི་གནས་དང་ལུས་སྦྱོང་ལས་རིམ་དེ་གིས་གཟུགས་དང་སེམས་ཁམས་གཉིས་ཆ་ར་ལུ་ཕན་ཐོགས་ཡོདཔ་མ་ཚད་སེམས་ཁ་ལུ་ཚ་གྱང་ཡོད་མི་ཚུ་ཡང་ཞིཝ་མས་ཟེར་བཤད་ཅི། ཏེ་ང་བཅས་ར་སློབ་ཕྲུག་ཅིག་ཨིན་མི་ཆ་ལས་ད་ནཱ་དཔེ་ཆ་གི་སྐོར་ལས་ཚ་གྱང་ལང་དགོཔ་འདུག་ཕར་ལས་ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལུས་སྦྱོང་ནང་བཅའ་མར་གཏོགས་སྦེ་ང་བཅས་ར་སེམས་ཁམས་ཀྱི་འདི་ལུ་བདེ་བ་ཐོབ་མ་ཚད་ཏེ་དཔེ་ཆ་ནང་དཔེ་ཆ་ལྟ་བའི་སྐབས་སུ་ལས་ཏེ་སེམས་བག་ཡངས་མ་ཤོར་བར་ལྷབ་ཚུགས་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ཨིན། ཏེ་ཧེ་མ་གི་འབདཝ་ང་བཅས་ར་སེམས་ཀྱི་སྒོམ་སྦྱང་བཟུམ་ཅིག་འབད་བ་ཅིན་ད་ང་བཅས་ར་ས་ཁར་སྡོད་དེ་ང་བཅས་ར་གི་བུང་ལེན་ཐངས་ལུ་རྐྱངམ་ཅིག་སྦེ་ཨ་ནི་འབདཝ་མས་པ་ལགས། ཏེ་ད་ལྟོ་ང་བཅས་ར་གི་ལུས་སྦྱོང་འདི་འབད་བ་ཅིན་ང་བཅས་ར་གཟུགས་པོ་ཏེ་དེ་ཚུ་གིས་འབདཝ་ད་ལུ་ང་བཅས་ར་སེམས་ཁམས་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་གཟུགས་ཁམས་འཕྲོད་བསྟེན་ལས་ཕན་ཐོགས་ཚུགས་པས་ཟེར་ཞུ་ནི་ཨིན། That I could focus more on my studies. དཔེ་ཆ་ཡང་ལེགས་ཤོམ་སྦེ་ལྷབ་ཚུགས་པའི་ཁར་རང་གིས་འབད་མི་ལཱ་ཚུ་སེམས་ཁར་བསྐྱེད་ཚུགས་པས། དེ་གིས་སྦེ་ང་གིས་འབད་བ་ཅིན་སྤྱིར་བཏང་གི་ང་བཅས་ཀྱིས་འབད་མི་ལུས་སྦྱོང་དང་སློབ་གྲྭ་ནང་འབད་མི་ལུས་སྦྱོང་གཉིས་ཀྱི་བར་ན་ཁྱད་པར་འདུག་ཟེར་མནོཝ་མས། རང་གི་གཟུགས་ཁམས་ལུ་ཡང་གཙོ་བོ་བསྟེན་ཚུགས་པས། It also focuses on our body itself. ཏེ་སློབ་དཔོན་ཚུ་གིས་འབད་བ་ཅིན་སློབ་ཕྲུག་ཚུ་ལུ་གཞན་མི་ལུས་སྦྱོང་དེ་བ་མང་ཤོས་ཅིག་སེམས་ཁམས་དང་འབྲེལ་བའི་ལུས་སྦྱོང་དགོཔ་འདི་ཁག་ཆེ་བས་ཟེར་བཤད་ཅི། ད་ཕན་པ་འདི་ཨ་ནེམ་ཅིག་འདུག་ཟེར་ང་བཅས་ཀྱིས་ངོས་འཛིན་འབད་ཚུགས་པ་འདི་ལཱ་ཁག་ཨིན་པས་ལགས། ཕན་པ་ལས་བཅད་པ་ཅིན་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་ལས་100་ཕན་པ་སྦོམ་སྦེ་ར་འདུག་ཟེར་སླབ་ནི་སྦེ། དེ་ཡང་ག་དེ་སྦེ་འདུག་ཟེར་སླབ་པ་ཅིན་ཧེ་མ་སེམས་ཁམས་དང་འབྲེལ་བའི་གི་ཏེ་སྟབས་མ་བདེཝ་གནས་སྟངས་བྱུང་བའི་གི་སྐབས་སུ་ལུ་གསོ་རིག་དང་ཞི་གནས་ལུས་སྦྱོང་འདི་འདི་ནང་ལུ་འཛུལ་ཞིནམ་ལས་འདི་ལག་ལེན་འཐབ་སྟེ་གི་སྦེ་འབད་བའི་གི་ཤུལ་མ་འདི་ནང་ལུ་ཁོང་འདི་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་ནི་འདི་ནང་ལུ་ཡང་འཇམ་ཏོང་ཏོ་འབད་ཚུགས་པའི་གི་གནས་སྟངས་འདི་ནང་ལུ་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། བདུན་ཕྲག་གཅིག་འདི་ནང་ལུ་ཚར་གསུམ་དེ་ཅིག་འདི་ཨིན་ཅི་མིན་ཅི་ར་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་བཅས་ར་གིས་ད་སློབ་སྟོན་མ་འབད་བའི་གི་ཧེ་མ་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ། ཏེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་དང་འཁྲིལ་བ་ཅིན་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཡོད་ཚད་ཅིག་ནང་འགོ་བཙུགས་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པ་སངས་སྒྲོལ་མ་དང་ཕུན་ཚོགས་ལྷ་མོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་དྭངས་གསལ་རྩོད་སྒྲུབ་ཀྱིས་སྤྱི་ཚོགས་ཀྱི་འཐུས་མི་ཚུ་ལུ་རྒྱལ་ཁབ་ནང་དཔང་པོ་དང་སྙན་ཞུ་འབད་མི་གི་ཉེན་སྲུང་བཅའ་ཁྲིམས་ཅིག་བརྩམ་དགོ་པའི་ཞུ་བ་འབདཝ་ཨིན་མས། ཏེ་གནད་དོན་འདི་ཡང་ཧེ་མའི་གཟའ་སྤེནམ་གི་ཚེ་སྤ་རོ་ལུ་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་ནང་བཤད་དེ་ཡོདཔ་ད་དེ་ནང་སྤྱི་ཚོགས་ཀྱི་འཐུས་མི་དང་ཞི་བའི་མི་སྡེ་ལས་ཚོགས་དེ་ལས་བརྡ་བརྒྱུད་ལས་ཁང་ཚུ་གིས་གྲལ་ཁར་གཏོགས་ནུག། འབྲུག་དྭངས་གསལ་རྩོད་སྒྲུབ་དང་འཁྲིལ་བ་ཅིན་དེ་བཟུམ་གྱི་བཅའ་ཁྲིམས་ལས་བརྟེན་མི་ཚུ་གིས་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་འབད་མི་དང་ངན་ལྷད་ཚུ་བཀག་ནི་ནང་ཕན་ཐོགས་འོང་ཟེར་བཤད་ཅི། ཉིནམ་གཅིག་གི་གོ་བསྡུར་ཞལ་འཛོམས་ནང་ངན་ལྷད་ཀྱི་གནད་དོན་དང་ངན་ལྷད་ཚུ་བཀག་ནི་དང་གདོང་ལེན་ཡོད་མི་ཚུ་གི་སྐོར་ལས་གྲོས་བསྡུར་ཚུ་འབད་བའི་ཤུལ་མ་སྤྱི་ཚོགས་ཀྱི་འཐུས་མི་ཚུ་བརྩིས་ཏེ་གྲལ་ཁར་གཏོགས་མི་ག་ར་གིས་དཔང་པོ་དང་སྙན་ཞུ་འབད་མི་གི་ཉེན་སྲུང་བཅའ་ཁྲིམས་ཅིག་དགོཔ་འདུག་ཟེར་ངོས་ལེན་འབད་ནུག། People are not reporting corruption པ་ལགས། མི་ཚུ་གིས་ངན་ལྷད་འབད་ས་མཐོང་སྟེ་སྙན་ཞུ་འབད་ནི་གི་རྩིས་རྐྱབ་དོ་ཡོད་རུང་སྙན་ཞུ་འབད་མི་བཏུབ་པས། ཨིན་རུང་མི་སྡེ་ཆུང་ཀུ་ཅིག་འབདཝ་ལས་ཉེན་ཁ་དང་སྟབས་མ་བདེཝ་ཚུ་ཐོན་འོང་མནོ་སྟེ་སྙན་ཞུ་འབད་ནི་ནང་ཚུད་འོང་མས། དེ་གིས་སྦེ་བཅའ་ཁྲིམས་འདི་ཡོད་པ་ཅིན་མི་ཚུ་ཉེན་སྲུང་འབད་ཚུགས་ནི་ཨིནམ་ལས་ངན་ལྷད་ཀྱི་སྙན་ཞུ་ཚུ་འབད་ཚུགས། དེ་མ་ཚད་སྙན་ཞུ་ཐོབ་མི་ལས་སྡེ་དེ་གིས་ཡང་སྙན་ཞུ་འབད་མི་གི་ཁ་གསལ་ཚུ་གསང་སྟེ་སྦེ་བཞག་ཚུགས། ད་རེས་སྙན་ཞུ་འབད་མི་གི་ཁ་གསལ་ཚུ་གསང་སྟེ་སྦེ་བཞག་མ་ཚུགས་པའི་གི་ལོ་རྒྱུས་ཡོད། Complainant or reporter ལགས། ད་ལྟོ་འདི་ལིཀ་ཨའུཊ་འགྱོཝ་མས་པ་ལགས། ཏེ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་བདུན་པའི་ནང་དཔང་པོ་དང་སྙན་ཞུ་འབད་མི་ལུ་ཉེན་སྐྱོབ་ཀྱི་དགོངས་དོན་ཚུད་དེ་ཡོད་རུང་འབྲུག་དྭངས་གསལ་རྩོད་སྒྲུབ་དང་འཁྲིལཝ་ད་ད་རུང་འབད་དགོཔ་ལེ་ཤ་འདུག་ཟེར་ཨིན་མས། ད་ACC ཨེཀཊ་ནང་འདི་ཀོམ་པི་རི་ཧེན་སིབ་སྦེ་ག་ནི་ཡང་མེད་པ་ལགས། It's quite brief ལགས། ཨ་ནི་བཟུམ་འདུག་པ་ལགས། ད་ནཱ་ད་ཀན་ཊི་རི་གཞན་ནང་རུང་ཨ་ནི་ཝིསིལ་བོ་ལོ་ཝརསི་ཨེཀཊ་འདི་སེ་པ་རེཊ་སྦེ་ར་འོངམ་པ་ལགས། ད་ཨ་ནི་འབད་ནི་འདི་གིས་ད་རུང་རྒྱལ་ཁབ་ནང་འབད་བ་ཅིན་འདི་ད་ཝིསིལ་བོ་ལོ་ཝར་གི་ཨའི་ཌེན་ཊི་ཊི་ར་སོར་སྦེ་སྨོ་ལགས། ཡུལ་ཡང་རྒྱལ་ཁབ་ར་སོ་སོ་ནང་འབད་སྦེ they will be taken care of for life པ་ལགས། ད་ཨ་ནི་བཟུམ་མའི་ཡོད་པ་ལགས། ད་ང་བཅས་ནཱ་འདི་དེ་ཅིག་ལེ་ཝེལ་ནང་འདི་འགྱོ་དགོཔ་ཐོན་ཡང་མི་ཐོན་ལགས། ད་ལྟོ་ཚུན་ཚོད་འདི་མ་ཐོན། ཨིན་དེ་འབད་རུང་ད་ང་བཅས་སླབ་མི་ཤེས་པ་ལགས། མ་གཞི་གོ་བསྡུར་ཞལ་འཛོམས་དེ་ནང་གྲོས་བསྡུར་འབད་མི་དང་འཁྲིལ་ཏེ་དཔང་པོ་དང་སྙན་ཞུ་འབད་མི་གི་ཉེན་སྲུང་བཅའ་ཁྲིམས་ཆ་ཚང་ཅིག་བརྩམ་ཚུགསཔ་ག་མི་ཚུགསཔ་ག་གི་ཐད་ཁར་ཏན་ཏན་ཅིག་མེད་རུང་འབྲུག་དྭངས་གསལ་རྩོད་སྒྲུབ་ཀྱིས་ངན་ལྷད་ཀྱི་སྙན་ཞུ་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་གི་འཆར་གཞི་ཡོདཔ་ཨིན་མས། དེ་གི་དོན་ལུ་མི་སྡེ་ལས་ཚོགས་དེ་གིས་མགྱོགས་པ་ར་མོང་སྒར་དང་བུམ་ཐང་ལུ་ལུང་ཕྱོགས་ཡིག་ཚང་ཚུ་སྒོ་ཕྱེ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ།